ཡ་ལགས་སོ། སྐུ་གཟུགས་བཟང་པོ། ད་ཁ་ཙ་གི་འཕྲོ་མཐུད་ཞུ་གེ་ལགས། ད་ཁ་ཙ་ད་ལས་དག་པའི་གི་སྐྱེ་བོ་ཆ་ཁྱབ་ལུ་ཏེ་ད་མཁའ་འགྲོ་རྡོ་རྗེ་ཕག་མོ་གིས་ཞལ་གཟིགས་གསུང་ཐོས། དེ་ལས་དེ་དང་བསྟུན་ཏེ་སྦེ་གི་རྟགས་དང་མཚན་མ་འདི་ཚུ་མཇལ་སྦེ་ཏེ་ད་གནམ་མེད་ས་མེད་ག་དང་ག་ར་དག་པའི་ཞིང་ཁམས་ལུ་ལྷོད་སོང་བཟུམ་སྦེ་ལས་དང་སྐལ་བ་དང་ལྡན་ཏོག་ཏོ་སྦེ་ཏེ་བཞུགས་པའི་དུས་ཚོད་འདི་ནང་ལུ་དོ་རུང་མཁའ་འགྲོ་རྡོ་རྗེ་ཕག་མོ་འདི་གིས་ཏེ་ད་གསུང་མགུར་བཟུམ་ཅིག་སྦེ་ཏེ་གླུ་ཅིག་བཏང་ཡི་ཟེར་སླབ་རུང་ད་ང་བཅས་ར་ཏེ་བླ་མ་དགེ་བཤེས་གཉེན་རྟོགས་པ་དང་ལྡན་མི་ཆ་ཁྱབ་ཀྱིས་ཏེ་ཨ་ནི་སྦེ་ཏེ་བླ་མ་ཨིན་རུང་ཆོས་སྐྱོང་ཨིན་རུང་མཁའ་འགྲོ་མ་ཡི་དམ་ཨིན་རུང་མི་དང་མི་བཟུམ་སྦེ་ཏེ་དེ་སྦེ་འབད་ནི་གི་ལོ་རྒྱུས་ཨིན་པས། ཏེ་ང་བཅས་ར་ལས་མ་དག་ང་བཅས་ར་ཆ་ཁྱབ་ཀྱི་བློ་ལུ་ཤོང་མི་མི་ཤོང་སྨོ་པ། དེ་སྦེ་ཏེ་ག་དེ་སྦེ་ཨིན་ན་ཟེར་དོགས་པ་ཡང་ཟ་འོང་ག་ཡང་མི་ཤེས། ཏེ་རང་རང་སོ་སོ་གི་ལས་དང་སྐལ་བ་དང་འཁྲིལ་དགོ་པས། ག་ཅི་ར་འབད་རུང་ད་ག་དེ་སྦེ་ཨིན་ཟེར་ཅི་རུང་ར་ཏེ་མཁའ་འགྲོ་རྡོ་རྗེ་ཕག་མོ་འདི་གིས་ཏེ་དེ་སྦེ་གསུངས་ཡི་ཟེར་སྨོ་ལགས། ཁ་ཙ་གི་འཕྲོ་མཐུད། ཨེ་མ་ཧོ། འདི་སྐུ་གསུམ་དག་པའི་ཞིང་ཁམས་ནས། ཆོས་སྐུ་ལོངས་སྐུ་སྤྲུལ་སྐུ་གསུམ། མི་གནས་དབྱིངས་ནས་ཐུགས་རྗེས་གཟིགས། བུ་དག་པའི་ཞིང་ལ་དྲང་དུ་གསོལ་ཟེར། ད་ཆོས་སྐུ་ལོངས་སྐུ་སྤྲུལ་སྐུ་ཨ་ནི་གསུམ་གྱིས་སྦེ་ད་སྐལ་བ་དང་ལྡན་པའི་བསོད་ནམས་དང་ལྡན་པའི་གི་རིགས་ཀྱི་བུ་དང་བུ་མོ་ཆ་ཁྱབ་དག་པའི་ཞིང་ཁམས་ནང་ལུ་དྲང་བར་མཛད་དུ་གསོལ་ཟེར་གསུངས་མས། ད་ནཱ་ཉན་ད་ཟེར་མི་ཁྱེད་གླིང་གི་རྒྱལཔོ་དང་བློན་པོ་ཏེ་དེ་ནང་འཛོམས་མི་ཆ་ཁྱབ་ཏེ་ཁྱེད་ལ་ལུ་གིས་ཆུ་བུར་གྱི་མིག་གིས་སྦེ་ཏེ་ང་མི་མཐོང་སྨོ་ཟེར། ང་མཇལ་མི་ཚུགས་འོང་ཟེར། ཁྱེད་ཆུ་བུར་གྱི་མིག་གིས་སྦེ་ལས་མ་དག་པའི་གི་མིག་ཏོ་འདི་གིས་སྦེ་ཏེ་ང་མི་མཐོང་སྨོ་ཟེར། ཏེ་ང་མ་མཐོང་རུང་ལ་ལུ་ཅིག་གིས་ངེ་གི་གསུང་གོ་དོ་འོང་ཟེར་མས། ཏེ་ང་ག་སྨོ་ཟེར་བ་ཅིན་གནས་ངེས་པ་ལྔ་ལྡན་དག་པའི་ཞིང་ཁམས་ནང་ལས་ཏེ་རྗེ་རྒྱལ་བ་ཀུན་གྱི་སངས་རྒྱས་ཀུན་གྱི་ཡུམ་ཆེན་ཨ་ནི་འགྲོ་དྲུག་སྐྱབས་པའི་གི་ཡུམ་མ་གཅིག་དེ་ལས་རྡོ་རྗེ་ཕག་མོ་འདི་ང་ཨིན་ཟེར། ད་རེས་འདི་ནང་འཛོམས་པའི་ཆ་ཁྱབ་སེམས་མ་ཡེངས་པར་སྣང་བ་མ་ཡེངས་པར་ངེ་གི་གསུང་འདི་ལུ་ཚུར་ཉན་ད་ཟེར་ཨིན་པས་ལགས། ད་ནམ་ར་འབད་ཟེར་ཅི་རུང་ར་བུ་འདི་ལུ་ཨ་ལུ་འདི་ལུ་སྡུག་བསྔལ་མྱོང་སྟབས་མ་བདེཝ་ཐོནམ་ད་ལུ་བུ་ཡི་སྡུག་བསྔལ་འདི་མ་འདི་གིས་སེལཝ་ཨིན་ཟེར་ཨིན་པས་ལགས། ཏེ་དེ་བཟུམ་སྦེ་ད་རེས་ཁྱེད་ཆ་ཁྱབ་ཀྱི་ལས་དང་སྐལ་བ་དང་ལྡན་མི་ཆ་ཁྱབ་ཀྱི་ཏེ་སྡུག་བསྔལ་འདི་ཏེ་ང་གིས་སེལ་ནི་ཨིན་ཟེར་སླབ་པའི་ལོ་རྒྱུས་ཨིན་པས། ད་ནཱ་ལས་མར་གནམ་མེད་ས་མེད་ཕར་ཆོས་ཀྱི་གནད་ཁ་ནང་ལུ་ཕར་འཛུལ་འཛུལ་གྱི་དེ་ལས་ཏེ་ཐ་སྙད་བཀྲམ་ཏེ་ལེ་ཤ་འདུག་ཟེར་ཞུ་ནི་ཨིན་ལགས། ད་ཨ་ནི་མར་ལུ་གོ་བ་ཡང་ལཱ་ཁག་རྐྱབ་འོང་། ཏེ་ཨ་ཙི་ཙི་འཇམ་ཏོང་ཏོ་ཚ་སུ་ཅིག་སྦེ་བཟོ་ཞུ་བ་ཅིན་ད་སེམས་ཉིད་མི་འོད་གསལ་རང་དྭངས་ལ། མ་རིག་མུན་པ་ནམ་ཡང་མེད་ཟེར། རང་གི་སེམས་འདི་ཚུར་རང་གི་སེམས་ཀྱི་ངོ་བོ་འདི་ལུ་ཚུར་བལྟཝ་བཟུམ་ཅིག་འབད་བ་ཅིན་རང་གི་སེམས་འདི་ཉི་མའི་གི་འོད་ཟེར་བཟུམ་ཅིག་ཨིན་ཟེར་མས། སེམས་ཀྱི་ངོ་བོ་འདི་ཉི་མའི་གི་འོད་ཟེར་བཟུམ་ཅིག་ཨིན་ཟེར་མས། ཨ་ནི་ཉི་མའི་འོད་ཟེར་འདི་ལུ་སྒྲིབ་པ་ཟེར་མུན་པ་གནག་དུང་ཟེར་མི་འདི་རྩ་དང་སྤུ་ལས་ར་མེད་ཟེར་མས། དཔེ་ཨ་ནི་བཟུམ་སྦེ་ང་བཅས་ར་གི་སེམས་ངོ་མ་འདི་ལུ་སེམས་ཀྱི་རང་བཞིན་འདི་ལུ་ཏེ་སྒྲིབ་པ་ཟེར་མི་འདི་ནམ་ཡང་མེད་ཟེར་ཨིན་པས་ལགས། དེ་བཟུམ་སྦེ་ང་བཅས་ར་གི་སེམས་འདི་ཆོས་སྐུ་གི་ངོ་བོ་ཨིན་ཟེར་མས། ཆོས་སྐུ་བདེ་བ་ཆེན་པོའི་གི་ངོ་བོ་ཨིན་ཟེར་མས། དེ་ལུ་མ་དག་པའི་གི་གཟུང་བ་དང་འཛིན་པ་ཟེར་མི་གི་ནམ་ཡང་མི་སྲིད་ཟེར་མས། སེམས་ཀྱི་ངོ་བོ་འདི་ལུ། དེ་བཟུམ་སྦེ་ང་བཅས་ར་སེམས་ཅན་ག་ར་ཨིན་ཟེར་ཅི་རུང་ར་ཏེ་སེམས་ཅན་ག་ར་གི་རྒྱུད་ལ་ཏེ་བདེ་བར་གཤེགས་པའི་གི་སྙིང་པོ་ཟེར་དཔལ་ཀུན་ཏུ་བཟང་པོའི་གི་དགོངས་པ་ཟེར་ཨ་ནི་སྦེ་སླབ་རུང་བཏུབ་ཟེར་སླབ་མས། ད་ག་དེ་སྦེ་ཨིན་ཟེར་ཅི་རུང་ར་ཨ་ནི་སེམས་ཅན་ག་ར་ཡོད་ནི་འདི་གིས་ང་བཅས་ར་ཆ་ཁྱབ་ཀྱིས་ཆོས་སྒྲུབ་བཟུམ་ཅིག་འབད་བ་ཅིན་མར་འབུ་སྲིན་གྱོག་མོ་ཅིག་ལས་འགོ་བཙུགས་ཏེ་གི་སྦེ་སངས་རྒྱས་ཀྱི་གོ་འཕང་ཐོབ་ཆོག་ཆོག་ཡོད་ཟེར་ཨིན་པས་ལགས། ང་བཅས་ར་གིས་ཆོས་འབད་བ་ཅིན་འབུཔ་གྱོག་མོ་ཅིག་གི་རྒྱུད་ལས་ཏེ་ཨ་ནི་བདེ་བར་གཤེགས་པའི་གི་སྙིང་པོ་ཟེར་མི་འདི་ཡོད་ནི་འདི་གིས་ཏེ་ང་བཅས་ར་ཆ་ཁྱབ་ཀྱིས་ཆོས་འབད་དང་མ་འབད་ཀྱི་ཁྱད་པར་ཅིག་མ་གཏོགས་ཅིག་ལུ་རང་གིས་ཆོས་སྒྲུབ་པ་ཅིན་ང་བཅས་ར་ཆ་ཁྱབ་ག་ར་གི་སེམས་ཁོ་རའི་གི་ངོ་བོ་འདི་འོད་གསལ་བ་སྒྲིབ་པ་དང་བྲལ་བ་ཨིན་པ་མ་ཚད་ང་བཅས་ར་ཆ་ཁྱབ་ག་ར་གི་སེམས་ཀྱི་གཤིས་རྒྱུད་ལུ་སངས་རྒྱས་ཐོབ་པའི་གི་རྒྱུ་འདི་ཡོད་ནི་འདི་གིས་ཆོས་འདི་འབད་བ་ཅིན་འབུ་སྲིན་གྱོག་མོ་ཡན་ཆད་ཅིག་གིས་སངས་རྒྱས་ཐོབ་པའི་གི་རྒྱུ་ངོ་མ་སངས་རྒྱས་ར་རྒྱས་ཚུགས་ཟེར་བའི་ལོ་རྒྱུས་ཨིན་པས་ལགས། ཨ་ནི་འབད་ནི་འདི་གིས་རང་གི་སེམས་འདི་ལུ་གཅིག་གི་ཁ་ཐུག་ལས་མནོ་བསམ་བཏང་བལྟ་བ་ཅིན་ཏེ་སྒྲིབ་པ་མེད་པ་སངས་རྒྱས་ཀྱི་ངོ་བོ། གཅིག་གི་ཁ་ཐུག་ལས་མནོ་བསམ་བཏང་བལྟ་བ་ཅིན་སངས་རྒྱས་ཐོབ་པའི་གི་རྒྱུ་འདི་རང་གི་སེམས་ལུ་ཡོད་ནི་འདི་གིས་རང་གི་སེམས་འདི་རང་གིས་བདག་འཛིན་འབད། རང་སེམས་རང་གིས་ངོ་ཤེསཔ་བཟུམ་ཅིག་འབད་བ་ཅིན་སངས་རྒྱས་ཟེར་མི་འདི་གཞན་ཁ་ལས་འཚོལ་དགོཔ་མེད་ཟེར་མས། སངས་རྒྱས་རང་གི་ལག་པའི་པར་རིས་སྦུག་ལུ་ཡོད་ཟེར་མས། སངས་རྒྱས་རང་གི་སེམས་ཁར་ཡོད་ཟེར་ཨིན་པས་ལགས། རང་གི་སེམས་ལས་ལོགས་སུ་གྱུར་པའི་གི་སངས་རྒྱས་ཟེར་མི་ཅིག་གཞན་ཕྱི་ཁ་ལས་འཚོལ་ནི་གི་མནོ་བསམ་མ་བཏང་ཟེར། རང་གི་སེམས་འདི་རང་གིས་ངོ་མ་ཤེས། རང་གི་སེམས་ཀྱི་ངོ་བོ་འདི་དག་པ་ཨིན་པ་ལུ་ཨ་ནི་ངོ་མ་ཤེསཔ་ད་ལུ་དེ་ལས་ཏེ་སེམས་ཅན་ཟེར་འཁོར་བ་ཟེར་སྡུག་བསྔལ་ཟེར་ཨ་ནི་སྦེ་འོང་སྡོད་པས་ཟེར་མས། རང་གི་སེམས་འདི་ར་སངས་རྒྱས་ཨིན། རང་གི་སེམས་འདི་ལུ་སངས་རྒྱས་ཐོབ་པའི་གི་རྒྱུ་ཡོད། དེ་འབད་ནི་འདི་གིས་རང་གི་སེམས་རང་གིས་ངོ་ཤེསཔ་བཟུམ་ཅིག་འབད་བ་ཅིན་སངས་རྒྱས་ཟེར་མི་འདི་ཕྱི་ཁ་ལས་འཚོལ་ནི་མནོ་བསམ་མ་བཏང་པར་སངས་རྒྱས་རང་གི་སེམས་ཁ་ལས་འཚོལ་ནི་གི་མནོ་བསམ་བཏང་ཟེར། ད་ཨ་ནི་འདི་ཚུ་འདི་གནམ་མེད་ས་མེད་ཆོས་ཀྱི་གནད་འགག་དེ་ལས་ཏེ་དོན་དག་གནམ་མེད་ས་མེད་བཅུད་ཨིན་པས། བླ་མ་རང་གི་སེམས་སངས་རྒྱས་རང་གི་སེམས་ཨིན་ཟེར་མས། ཨ་ནི་ཆོས་སེམས་ཁར་འབད་ནི་བཞག་ཞིན་ན་སྦེ་ད་རེས་ནངས་པ་ང་བཅས་ར་ཆ་ཁྱབ་ཀྱིས་འབད་དོ་བཟུམ་སྦེ་གནམ་མེད་ས་མེད་བྱིའུ་ཟེར་ཅིག་ཐབས་མེད་པའི་དགོ་པའི་ཅིག་འབད་ནི་མེད་ཟེར་སླབ་མས་ལགས། ད་མེནམ་འདྲས་ཟེར་མནོ་བ་ཅིན་གནམ་མེད་ས་མེད་མེད་པའི་དགོ་པའི་ཅིག་མི་ཅིག་དགུ་ཅིག་ཅིག་འབད་འབད་ཟེརཝ་ད་ལུ་ཐ་ན་རང་གི་སེམས་ཆུང་ཀུ་ཅིག་ར་བཏུལ་མ་ཚུགས་པར་ཆོས་འབད་ཡི་འབད་ཡི་ང་རྒྱལ་ཡང་གནམ་མེད་ས་མེད་འཕེལ། ཆོས་འབད་ཡི་འབད་ཡི་འདོད་ཆགས་ཡང་འཕེལ། ཆོས་འབད་ཡི་འབད་ཡི་ཞེ་སྡང་ཡང་འཕེལ། ཆོས་འབད་ཡི་འབད་ཡི་གཏི་མུག་ཡང་འཕེལ་ཡི་ཟེར། ཨ་ནི་ཆོས་མེན་ཟེར་སླབ་མས། འདོད་ཆགས་ཞེ་སྡང་གཏི་མུག་ང་རྒྱལ་ཕྲག་དོག་ཡང་འཕེལ། འགྱོ་ནི་གི་ལཱ་དང་ཇོ་ཁོ་ཨ་ནི་ཚུ་ཡོད་པ་ཅིན་དེ་ཚུ་ཆོས་ཀྱི་གྲངས་སུ་མི་ཚུད་ཟེར་མས་ལགས། ཏེ་ག་ཏེ་མ་འགྱོ་བར་སྡོད་ས་ཅི་རུང་ར་རང་གི་སེམས་འདི་ལུ་འདོད་ཆགས་ཞེ་སྡང་གཏི་མུག་ང་རྒྱལ་ཕྲག་དོག་འདི་ཉུང་སུ་ཉུང་སུ་སྦེ་འགྱོ་བ་ཅིན་ཏེ་ཆོས་ངོ་མ་འདི་ཨ་ནི་ཨིན་ཟེར། དེ་འབད་ནི་འདི་གིས་ཆོས་ཕྱི་ཁ་ལས་མ་འཚོལ་བར་ཆོས་རང་གི་སེམས་ཀྱི་ཐོག་ལུ་འབད་ཟེར་ཨིན་པས་ལགས། ད་དེ་བཟུམ་སྦེ་ད་ལྟོ་གུ་རུ་རིན་པོ་ཆེ་འདི་ཨིན་པས་ལགས། ལྷ་ཨོ་རྒྱན་པདྨ་འབྱུང་གནས་འདི་ཁོ་གི་ཐུགས་རྗེ་ལུ་ཆགས་སྡང་ཕྱོགས་རིས་ཉེ་རིང་མེད་ཟེར་སླབ་མས་ལགས། གུ་རུ་རིན་པོ་ཆེ་འདི་དེ་གི་ཨིན་དེ་གི་མེན་ལོ། ང་ལུ་གསོལཝ་བཏབ་ང་ལུ་ཐུགས་རྗེ་གཟིགས་པས་ལོ། ཁོ་ལུ་མི་གཟིགས་ལོ་ཟེར་ཡི་གི་ཏེ་ཆགས་སྡང་ཕྱོགས་རིས་རྩ་དང་སྤུ་ལས་མེད་ཟེར་ཨིན་པས། ཁྱོད་ར་སེམས་མི་ཕྱེད་དད་པའི་གི་ཐོག་ལུ་སྦེ་གསོལ་བ་རྩེ་གཅིག་ཏུ་བཏབ་ཚུགསཔ་བཟུམ་ཅིག་འབད་བ་ཅིན་དུས་ནམ་ཡང་འབྲལ་བ་མེད་པར་སྦེ་ཁྱོད་ཀྱི་སྤྱི་གཙུག་ལུ་བཞུགས་འོང་ཟེར་སླབ་མས་ལགས། ད་དེ་ར་མ་ཚད་ད་ཨ་ནི་འདི་ཚུ་ཆོས་རྣམ་དག་ཨིན་པས། ད་ང་བཅས་ར་ཆ་ཁྱབ་ཀྱིས་དྲན་པ་བསྟེན་དགོ་ཟེར་གྱི་ལོ་རྒྱུས་ཨིན་པས་ལགས། མཁའ་འགྲོ་རྡོ་རྗེ་ཕག་མོ་གིས་གསུངས་པའི་གི་ཏེ་ཆོས་ཨིན་པས་ད་འདི་ཚུ། ད་ང་བཅས་ར་ཆ་ཁྱབ་ཀྱིས་ད་ལྟོ་རྟེན་མི་ལུས་རིན་པོ་ཆེ་ཐོབ་སྟེ་ཡོད་ཟེར་ཨིན་མས་ལགས། ད་དལ་འབྱོར་གྱི་མི་ལུས་རིན་པོ་ཆེ་ཟེར་མི་འདི་ཐོབ་ག་དེམ་ཅིག་དཀའ་དྲགས་ཨིན་ན་འདི་ལོ་རྒྱུས་སླབ་མི་དགོ་ད། ཨ་ནི་བཟུམ་གྱི་ང་བཅས་ར་གི་བསོད་བདེ་བསོད་ནམས་ཚོགས་བསགས་བསགས་པའི་གི་འབྲས་བུ་ལུ་བརྟེན་ཏེ་ཐོབ་པའི་གི་རྟེན་མི་ལུས་རིན་པོ་ཆེ་འདི་ང་བཅས་ཀྱིས་ཐོབ་སྟེ་ཡོད་ཟེར་ཨིན་པས་ལགས། ཨ་ནི་མི་ལུས་རིན་པོ་ཆེ་འདི་ཐོབ་པའི་གི་དུས་ཚོད་འདི་ནང་ལུ་སེམས་འཁྲུལ་པའི་གི་དབང་ལུ་མ་བཏང་པར་སེམས་རང་ངོ་རང་གིས་ངོ་ཤེས་ཏེ་གི་སྦེ་རང་སེམས་རང་གིས་སྐྱོང་དགོ་ཟེར་སླབ་པའི་ལོ་རྒྱུས་ཨིན་པས་ལགས། རང་གི་སེམས་འདི་ར་བདག་འཛིན་འབད་རང་གི་སེམས་འདི་རང་གིས་སྐྱོང་སྡོད་ད་པ་ཅིན་ཆོས་ཕྱག་རྒྱ་ཆེན་པོ་ལོ་རྫོགས་པ་ཆེན་པོ་ལོ་ཟེར་གཞན་ཁ་ལས་འཚོལ་དགོཔ་མེད་ཟེར་མས། དོ་རུང་ད་རེས་ནངས་པ་ཨ་ནི་ང་བཅས་ཀྱི་འབྲུག་རྒྱལ་ཁབ་ནང་ལུ་གནམ་མེད་ས་མེད་ཨ་ནི་སྦེ་ཡོངས་གྲགས་ཅིག་ཡར་སོང་ལོ་ལགས། ང་ར་འབད་སོང་པ་ཅིན་སྔོན་འགྲོ་ཅིག་ར་དུས་ག་ག་སྦེ་བཏང་ནི་མེད། ག་ཅི་འབད་ནི་མེད་པར་མནོ་མི་དགོ། གནམ་མེད་ས་མེད་ང་ཕྱག་རྒྱ་ཆེན་པོ་སྒོམ་མི་ཨིན་ལོ་རྫོགས་པ་ཆེན་པོ་སྒོམ་མི་ཨིན་ལོ་ཟེར་ཨིན་ཅི་མིན་ཅི་རྫོགས་པ་ཆེན་པོ་ཞུ་དགོ་ཟེར་ཨིན་ཅི་མིན་ཅི་ཕྱག་རྒྱ་ཆེན་པོ་ཞུ་དགོ་ཟེར་ཨ་ནི་བཟུམ་ལེ་ཤ་སླབ་སྟེ་གི་སྦེ་ང་བཅས་ཀྱི་འབྲུགཔ་འདི་ཚུ་གིས་ཨ་ནི་བཟུམ་ལེ་ཤ་འབདཝ་ཨིན་པས་ལགས། ཆོས་ཕྱག་རྒྱ་ཆེན་པོ་མ་ཚད་རྫོགས་པ་ཆེན་པོ་ག་ཅི་ཞུ་རུང་ཞུ། བླམ་ག་མ་ཚད་གུ་མ་ཚད་སངས་རྒྱས་ངོ་མ་སྦེ་བྱོན་ཏེ་གི་སྦེ་ཁྱོད་ཀྱི་གདོང་ཁར་ཆོས་གནང་ད་རུང་ཁྱོད་ཀྱི་སེམས་འདི་ཁྱོད་ར་གིས་བཅོ་ཁ་རྐྱབ་མ་ཚུགས་པ་ཅིན་འདི་ཁུངས་ག་ཅི་མེད་ཟེར་མས། ཨ་ནི་འབད་ནི་འདི་གིས་རང་གི་སེམས་འདི་རང་གིས་བཅོ་ཁ་རྐྱབ་སྟེ་གི་སྦེ་རང་གི་སེམས་འདི་རང་གིས་མ་བཟུང་། རང་གི་སེམས་ཀྱི་ངོ་བོ་འདི་རང་གིས་མ་བཅོ་པ་ཅིན་ཆོས་ཕྱག་རྒྱ་ཆེན་པོ་ལོ་རྫོགས་པ་ཆེན་པོ་ལོ་ཟེར་གཞན་ཁ་ལས་རྩ་ལས་འཚོལ་མི་ཐོབ་ཟེར་སླབ་མས། ཆོས་ཕྱག་རྒྱ་ཆེན་པོ་འདི་ཟབ་དྲགས་ཨིན་ལོ། ཆོས་ཕྱག་རྒྱ་ཆེན་པོ་འདི་ཆོས་རྫོགས་པ་ཆེན་པོ་འདི་ཟབ་དྲགས་ཨིན་ལོ། ད་རེས་སྒོམ་པ་ཅིན་ད་རེས་ལ་སངས་རྒྱས་པས་ལོ། ནངས་པ་སྒོམ་པ་ཅིན་ནངས་པ་ར་སངས་རྒྱས་པས་ལོ་ཟེར་གནམ་མེད་ས་མེད་འཇིགས་སྐྲག་ཤི་ཤི་སྦེ་འུར་སྒྲ་ཤི་ཤི་སྦེ་གནམ་མེད་ས་མེད་ཤེས་མི་གིས་གནམ་མེད་ས་མེད་བརྒྱ་ཤེས་སྟོང་ཤེས་སྦེ་ཉན་མི་གིས་ཨ་ནི་སྦེ་བྱིན་རླབས་ཆེ་ཆེ་ར་འདྲཝ་སྦེ་ཨིན་ར་འདྲཝ་སྦེ་སླབ་བཞག། དེ་འབདཝ་ད་ལུ་ རང་གི་སེམས་འདི་ཆུང་ཀུ་ཅིག་ར་བཅོ་ཁ་རྐྱབ་མ་ཚུགས་པ་ཅིན་ཕར་ག་ལུ་དྲི་བལྟ་མི་དགོ་ཟེར་མས། ཁྱོད་ར་ཚུར་བལྟ་སྟེ་གི་སྦེ་ཁྱོད་རའི་གི་སེམས་འདི་ལུ་བལྟ་ཤིག་ཟེར་སླབ་མས། ཁྱོད་རའི་གི་སེམས་ཀྱི་ངོ་བོ་འདི་ཁྱོད་ར་གིས་སྐྱོང་དགོ་ཟེར་སླབ་མས། ཁྱོད་རའི་གི་སེམས་ཀྱི་ངོ་བོ་འདི་ཁྱོད་ར་གིས་གསལ་ཏོག་ཏོ་སྦེ་ར་མཐོང་། གཞན་ལུ་དྲི་ར་མི་དགོ་ཟེར་མས། ཁྱོད་རྫོགས་པ་ཆེན་པོ་ཚར་ག་དེམ་ཅིག་ཞུ་ཡི་ཟེར་སླབ་མས། བླམ་བྱིན་རླབས་ཆེ་ཆེ་ར་འདྲཝ་འདི་ཚུ་ལས་ཁྱོད་རྫོགས་པ་ཆེན་པོ་ག་དེམ་ཅིག་ཞུ་ཡི་ཟེར། བླམ་བྱིན་རླབས་ཆེ་ཆེ་ར་འདྲཝ་འདི་ཚུ་ལས་ཁྱོད་ཕྱག་རྒྱ་ཆེན་པོ་ཁྱོད་ག་དེམ་ཅིག་ཞུ་ཡི། དེ་འབདཝ་ད་ལུ་ཨ་ནི་ཕྱི་ཁ་ལས་ཚུད་མི་གི་ཁྱོད་རྫོགས་པ་ཆེན་པོ་འདི་དང་ཕྱག་རྒྱ་ཆེན་པོ་འདི་གིས་ཁྱོད་ཀྱི་སེམས་ལུ་ཕན་ཐོགས་ཅི་ག་ཟེརཝ་མས་ལགས། ཨ་ནི་སྦེ་འབདཝ་ད་ལུ་ཁྱོད་གཞན་ཁ་ལས་ཚུད་ནི་གི་མནོ་བསམ་མ་བཏང་པར་ཁྱོད་རའི་སེམས་ཀྱི་རང་སེམས་ཀྱི་ངོ་བོ་འདི་རང་གིས་སྐྱོང་སྨ་རེ་ཟེར་སླབ་མས་ལགས། རང་གི་སེམས་འདི་རང་ངོ་འདི་རང་གིས་མ་ཤེསཔ་བཟུམ་ཅིག་འབད་བ་ཅིན་རང་གི་སེམས་ཀྱི་ངོ་བོ་འདི་རང་གིས་མ་ཤེསཔ་བཟུམ་ཅིག་འབད་བ་ཅིན་རང་གི་སེམས་ཀྱི་ངོ་བོ་འདི་རང་གིས་མ་སྒོམ་བཟུམ་ཅིག་འབད་བ་ཅིན་ད་གཏན་གྱི་བདེ་བ་སངས་རྒྱས་ཆོས་ཀྱི་སྐུ་ལུ་སངས་རྒྱས་ཀྱི་གོ་འཕང་ཟེར་མི་འདི་ཐོབ་ནི་འགྱུར་འོང་ཟེར་སླབ་མས། རང་གི་སེམས་ཀྱི་ངོ་བོ་འདི་རང་གིས་མ་སྐྱོང་རང་གི་སེམས་འདི་རང་གིས་མ་སྒོམ་བཟུམ་ཅིག་འབད་བ་ཅིན་ཆོས་ག་ཅི་ར་ཞུ་རུང་ཁུངས་ག་ནི་མེད་ཨིན་ཟེར་ཨིན་པས་ལགས། དེ་འོ་འདི་ཨ་ནི་སེམས་རྣམ་རྟོག་གི་རྗེས་སུ་མ་འབྲང་པར་ཕར་ལས་སླབ་ད་ལུ་ཕར་གྱི་འདི་དྲག་དོ་བཟུམ། ཚུར་ལས་སླབ་ད་ལུ་ཚུར་འདི་དྲག་དོ་བཟུམ། ཕར་ལས་སླབ་ད་ཕར་གྱི་འདི་བདེན་དོ་བཟུམ། ཚུར་ལས་སླབ་ད་ཚུར་གྱི་འདི་བདེན་དོ་བཟུམ་སྦེ་སེམས་ཡོད་ཚད་ཅིག་རྣམ་རྟོག་གི་རྗེས་སུ་འབྲང་སྟེ་གི་སྦེ་རོ་ཁྱི་སྤྱང་ཁྱི་བཟུམ་སྦེ་ཡར་ཨིན་ཟེར་ཡར་གྱི་ར་རྟིང་བདའ་ཡར་འགྱོ། མར་ཨིན་མས་ཟེར་མར་ར་རྟིང་བདའ་འགྱོ་སྦེ་བར་ན་ག་ཅི་ཟེརཝ་ཅིག་མེད་པར་སྦེ་ཨ་ནི་སྦེ་ཆགས་སྡང་ཕྱོགས་རིས་ཡོད་པའི་ཁ་ལས་དེ་ལས་ད་འདི་ངེ་གི་བླམ་ཨིན། འདི་ཁྱོད་ཀྱི་བླམ་ཨིན་མས། འདི་ངེ་གི་ཆོས་ཨིན། འདི་ཁྱོད་ཀྱི་ཆོས་མེན་མས་ཟེར་ཡོད་པའི་ཁ་ལས་ཨ་ནི་བཟུམ་སྦེ་ལེ་ཤ་ཐོན། དེ་ལས་ཏེ་ཕྱོགས་ཞེན་ཨ་ནི་ཕྱོགས་ཞེན་འདི་ཆོས་འབད་མི་འདི་ཚུ་ར་ཆེ། ཁྱོད་ཨ་ནི་ཁྱོད་ཀྱི་བླམ་འདི་ལེགས་ཤོམ་མེད། ངེ་གི་བླམ་འདི་ལེགས་ཤོམ་མེད། ཁྱོད་ཀྱི་ཆོས་འདི་མ་ཨིན་མས། ངེ་གི་ཆོས་འདི་ཡར་ཨིན་མས་ཟེར་ཨ་ནི་བཟུམ་སྦེ་རང་གི་སེམས་ཀྱིས་རང་གི་ཧ་མ་གོ་བཟུམ་ཅིག་འབད་བ་ཅིན་སེམས་རྣམ་རྟོག་གི་རྗེས་སུ་འབྲང་ཞིནམ་ལས་ཆགས་སྡང་ཕྱོགས་རིས་ཨ་ནི་བཟུམ་ལེ་ཤ་ཐོན་མི་དེ་འབད་ནི་འདི་གིས་མ་ཞེན་ཟེར་སླབ་མས། ཞེན་པ་མ་འབད། ཨ་ནི་སྦེ་མ་འབད་བར་རང་གི་ཉམས་འདི་རང་གིས་སྐྱོང་ཟེར་མས། རང་གི་སེམས་འདི་རང་གིས་བདག་འཛིན་འབད་ཟེར་སླབ་མས། དེ་མེན་པར་ང་བཅས་ར་ད་རེས་ནངས་པ་བླམ་འདི་ཚུ་གིས་ང་ལས་དབང་ཞུ་ཤེས་པ་ཅིན་གཞན་ལས་དབང་ཞུ་ནི་མི་འོང་ཟེར། ང་ལས་ཆོས་ཞུ་ཤེས་པ་ཅིན་གཞན་ལས་ཆོས་ཞུ་ནི་མི་འོང་ཟེར། ངེ་གི་འདི་མ་འབད་བ་ཅིན་ཁྱོད་ང་དང་དམ་ཚིག་ཉམས་ཏེ་གི་སྦེ་དམྱལ་བར་འགྱོ་ཡི་ཟེར། ཨ་ནི་བཟུམ་གསུང་མི་གི་བླམ་ཡང་འདུག་ཟེར་གོ་ཡི་ལགས། ད་ཨ་ནི་བཟུམ་གསུང་པ་ཅིན་འདི་ཏེ་བླམ་ཡང་མེན་མས་སྨོ་ཤིག་ལགས། ཁྱོད་ང་ལས་ཆོས་ཞུ་ཞིནམ་ལས་གཞན་ལས་ཞུ་ཐབས་མི་ཤེས་ལོ་ཟེར། དེ་ལས་ང་ལས་དབང་ཞུ་ཞིནམ་ལས་གཞན་ལས་ཞུ་བ་ཅིན་དེ་ལས་ངེ་གི་ག་ཅི་ལོ་ང་གིས་གསུངས་པའི་གི་ཆོས་འདི་ཁྱོད་ཀྱིས་ཉམས་ལེན་མ་འབད་བ་ཅིན་ཁྱོད་དང་ངེ་གི་བར་ན་ཀོ་ལུ་དམ་ཚིག་ཉམས་ཞིནམ་ལས་ཁྱོད་དམྱལ་བར་སྐྱེ་འོང་ཟེར་སླབ་པ་ཅིན་འདི་ཏེ་གནམ་མེད་ས་མེད་དགོད་བྲ་སི་སི་ཅིག་གི་ལོ་རྒྱུས་ཅིག་ཨིན་པས། ཆོས་དང་མ་པ་ལས་མ་མཐུན་མི་ཅིག། ཏེ་དེ་སྦེ་འབད་བ་ཅིན་འདི་སྔོན་གྱི་དུས་ལུ་བྱོན་མི་སངས་རྒྱས་དང་བྱང་ཆུབ་སེམས་དཔའ་འདི་ཚུ་ག་ར་དམྱལ་བ་ལུ་ཡར་ཡོད་དེ། སངས་རྒྱས་དང་བྱང་ཆུབ་སེམས་དཔའ་ཚུ་གིས་བླམ་ག་དེམ་ཅིག་བསྟེན་ཏེ་ཏེ། ཏེ་ད་ལྟོ་ང་བཅས་ར་ག་ལུ་ཡང་བལྟ་མི་དགོ་པས། སྐྱབས་རྗེ་རིན་པོ་ཆེ་བཟུམ་ཅིག་ཆ་བཞག་པ་ཅིན་ཁོ་གིས་བླམ་ག་དེམ་ཅིག་བསྟེན་ནུག་ཏེ། ཁོ་ཡང་དམྱལ་བ་ཡར་ཡོད་དེ། ཁོ་གིས་སྐྱབས་རྗེ་བདུད་འཇོམས་རིན་པོ་ཆེ་ལོ་ཨ་རྒས་མཁྱེན་བརྩེ་ལོ་དེ་ལས་དེ་བཟུམ་སྦེ་ད་ལོ་བླམ་གཞན་དང་གཞན་ནི་ལེ་ཤ་བསྟེན་ནུག་སྨོ་ཤིག་ལགས། དེ་བཟུམ་སྦེ་ཁོ་རའི་གི་དྲིན་ཅན་རྩ་བའི་བླ་མ་སྐྱབས་རྗེ་ཁྲི་ཟུར་རིན་པོ་ཆེ་ཨིན་པས། སྐྱབས་རྗེ་དགེ་འདུན་རིན་ཆེན་ལ་སོགས་པ་ཁོ་གིས་བླམ་ལེ་ཤ་བསྟེན་ནུག་ཏེ། མདོར་བསྡུ་བ་ཅིན་ཁོ་གིས་རྙིང་མ་གི་བླམ་ཡང་བསྟེན་ནུག། བཀའ་བརྒྱུད་ཀྱི་བླམ་ཡང་བསྟེན་ནུག་ཏེ། ཏེ་དེ་འབད་བ་ཅིན་སྐྱབས་རྗེ་རིན་པོ་ཆེ་དམྱལ་བ་ཡར་ཡོད་དེ། ཁོ་བླམ་ལེ་ཤ་བསྟེན་སྨོ་ཤིག་ལགས། ཨ་ནི་བཟུམ་གྱི་ད་རེས་ནངས་པ་ང་བཅས་ར་གིས་ཏེ་མི་བླ་མའི་གི་མིང་འབག་མི་རིན་པོ་ཆེ་གི་མིང་འབག་སྦེ་འབད་ཞིནམ་ལས་ཏེ་རང་གི་ཆགས་སྡང་ཕྱོགས་རིས་འདི་ཡང་གནམ་མེད་ས་མེད་འཕེལ་བའི་སྒང་ལས་དེ་ལས་ཏེ་ཨ་ནི་བཟུམ་སྦེ་རང་གི་སེམས་ལུ་རང་གིས་སྦོབ་མ་ཐོབ་པའི་རྟགས། རང་གི་སེམས་ལུ་རང་གིས་སྦོབ་མ་ཕོག་པའི་སྒང་ལས་ཨ་ནི་བཟུམ་མའི་གི་ཆགས་ཞེན་ཕྱོགས་ཞེན་འདི་ཚུ་ལེ་ཤ་ཐོན་མི་ད་ཨ་ནི་མ་ཞེན་མ་ཞེན་ལ་མ་ཞེན་རང་ཉམས་སྐྱོང་ཟེར་མས། ཨ་ནི་བཟུམ་གྱི་ཆགས་སྡང་ཕྱོགས་རིས་མ་འབད་བར་རང་རང་གི་སེམས་ཀྱི་ངོ་བོ་འདི་རང་གིས་སྐྱོང་ད་ཟེར་སླབ་མས་ལགས། ད་ང་བཅས་ར་གི་ཕྱི་གི་འབྱུང་བ་བཞི་ཤ་དང་ཁྲག་ལས་གྲུབ་པའི་གི་འབྱུང་བ་བཞི་ལས་གྲུབ་པའི་གི་ལུས་འདི་ང་བཅས་ཀྱིས་ཉར་བཞག་དོ་བཟུམ་ཅིག་ར་ཨིན་ཟེར་མས། མི་གཞན་ཅིག་ལས་རང་གི་ཅ་ལ་ཅིག་ཉར་བ་ཅིན་རང་ལུ་རང་དབང་ག་ནི་ཡང་མེད་ཟེར་སླབ་མས། ལོག་སྟེ་ཕར་སྤྲོད་དགོ་ཟེར་སླབ་མས་ལགས། ཡང་རོགས་ཀྱིས་འབག་ཤོག་ཟེར་སླབ་འོང་། ཡང་རོགས་ཀྱིས་འབག་ཤོག་ཟེར་མ་སླབ་ལས་ར་ཕར་སྤྲོད་དགོ་ཟེར་མས། ཨ་ནི་རང་དང་གཅིག་ཁར་ལྟ་བུ་ན་བུ་བཞག་ནི་གི་དུས་ཚོད་མེད་ཟེར་མས། ཨ་ནི་བཟུམ་སྦེ་རང་གི་གཟུགས་འདི་འབྱུང་བ་བཞི་ལས་གྲུབ་པའི་གི་གཟུགས་ཤ་དང་ཁྲག་ལས་གྲུབ་པའི་གི་འབྱུང་བཞི་འདུས་པའི་གི་གཟུགས་འདི་དེ་ལས་ཉར་བཞག་དོ་བཟུམ་ཅིག་ར་ཨིན། ཏེ་ཏན་ཏིག་ཅིག་ག་ནི་ཨ་ནི་ཏན་ཏིག་ཅིག་ག་ནི་མེད་ཟེར་སླབ་མས། ནམ་ཅིག་གི་ཚེ་ ཨ་ནི་འབྱུང་བཞི་འདུས་པའི་གི་ཕུང་པོ་འདི་བཤིག་འགྱོ་ཟེར་སླབ་མས། འབྱུང་བཞི་འདུས་པའི་ཕུང་པོ་འདི་བཀོ་བཞག་དགོ་ཟེར་སླབ་མས་ལགས། དེ་ག་ལས་ཡང་ན་རོགས་ཀྱིས་མེ་བཏང་འོང་། ཡང་ན་རོགས་ཀྱིས་ཆུ་ནང་བཀོ་བཞག་འོང་། ཡང་ག་ཅི་འབད་འབད་སྡོད་འོང་ཟེར་སླབ་མས། ཨ་ནི་སྦེ་འབདཝ་ད་ལུ་ད་ལྟོ་ཁྱོད་ར་ལུ་རང་དབང་ཡོད་པའི་གི་དུས་ཚོད་འདི་ནང་ལུ་ཨ་ནི་འབྱུང་བ་བཞི་གི་ནང་ན་ཡོད་མི་གི་སེམས་འདི་ཁྱོད་ལུ་རང་དབང་ཡོད་པའི་གི་སྐབས་ལུ་ཨ་ནི་འབྱུང་བ་བཞི་གི་སྟེང་དུ་ཡོད་པའི་གི་སེམས་འདི་ཁྱོད་ལུ་ཡོད་པའི་གི་སྐབས་ལུ་ཁྱོད་ཀྱིས་ཆོས་རྣམ་དག་ཅིག་སྒྲུབ་ཞིནམ་ལས་རང་སེམས་རང་གིས་མཐོང་ནི་གི་ལཱ་ཅིག་འབད་ཟེར་སླབ་མས། ད་ཁྱོད་ཀྱི་སེམས་འདི་ཨ་ནི་ཁྱོད་ཀྱི་སེམས་འདི་གི་ཐོག་ལུ་ཆོས་རྣམ་དག་ཅིག་ཡོད་པའི་སྒང་ལས་དེ་ལས་ཁྱོད་ཀྱི་ཕྱི་ཁ་གི་འབྱུང་བཞི་འདུས་པའི་གི་གཟུགས་འདི་ཏེ་དགེ་བའི་དཀྱིལ་འཁོར་ཟེར་ཕྱག་འཚལ་སའི་གི་རྟེན་ཨིན་ཟེར་སླབ་མས་སྨོ་ཤིག་ལགས། ཏེ་ང་བཅས་ར་དེ་སྦེ་ཨིན་སྨོ་ལགས། ང་བཅས་ར་ག་ར་གིས་ཏེ་བླམ་ཨིན་རུང་ཨིན། དགེ་སློང་ཨིན་རུང་ཨིན། སྒོམ་ཆེན་ཨིན་རུང་ཨིན། ཨ་ནེམ་ཨིན་རུང་ཨིན། ག་ཅི་ཨིན་རུང་ཨིན། མི་ནགཔ་ཨིན་རུང་ཨིན། ང་བཅས་ར་གི་ཕྱི་ཁ་གི་གཟུགས་འདི་ག་ར་འབྱུང་བ་བཞི་གི་འདུས་པའི་གི་ཕུང་པོ་ཤ་དང་ཁྲག་ལས་གྲུབ་པའི་གི་དེ་ལས་ཙང་ཙ་རེ་ཅོག་ར་ཅིག་ཨིན་ས་ཅི་རུང་ར་ལ་ལུ་ཅིག་གིས་ཨ་ནི་འབྱུང་བ་བཞི་གི་སྦུག་ལུ་ཡོད་མི་གི་སེམས་འདི་ཆོས་འབད་ཞིནམ་ལས་སེམས་ཆོས་ཀྱི་སྐུ་ཡི་ངོ་བོར་འགྱུར། དེ་སྦེ་འགྱུར་མ་ཚུགས་ས་ཅི་རུང་ར་སེམས་ཁ་ལུ་ཆོས་འབད་བའི་སྒང་ལས་ཨ་ནི་མི་འདི་གི་སེམས་ཁ་ལུ་ཆོས་ཡོད་པའི་སྒང་ལས་མི་འདི་གི་གཟུགས་འདི་ལུ་ཕྱག་འཚལ་སའི་རྟེན་སྦེ་འགྱོཝ་མས་མེན་ན་སྨོ་ཤིག་ལགས། འབྱུང་བ་བཞི་འདྲན་འདྲ་ཨིན་ས་ཅི་རུང་ར་ད་སེམས་ཁ་ལུ་ཆོས་ཡོད་མི་གི་མི་འདི་ཡར་མཆོད་བཤམ་ནང་བཀལ་ཁྲི་ཁར་བཀལ་དེ་ལས་ཏེ་ཕྱག་འཚལ་ས་ལ་འཚལ་ག་ཅི་འབདཝ་སྨོ། ཨ་ནི་ནང་ན་ལུ་སེམས་ཡོདཔ་ད་ལུ་སེམས་འདི་གི་ཐོག་ལུ་ཆོས་འདི་ཡོད་པའི་སྒང་ལས་རང་ལུས་དགེ་བའི་དཀྱིལ་འཁོར་ཟེར་ཏེ་སེམས་འདི་སངས་རྒྱས་ཀྱི་དཀྱིལ་འཁོར་བཟུམ་ཅིག་སྦེ་དེ་ལས་ཏེ་མེན་ག་ཅི་ལོ་ལུས་འདི་དཀྱིལ་འཁོར་བཟུམ་ཅིག་སྦེ་སེམས་འདི་དེ་ནང་གི་ལྷ་ཚོགས་བཟུམ་ཅིག་སྦེ་སྒང་ལས་དེ་ལས་ཏེ་སེམས་ཁ་ལུ་ཆོས་ཡོད་མི་གི་མི་འདི་ཆོས་རྣམ་དག་ཡོད་པའི་གི་མི་འདི་གི་གཟུགས་འདི་དགེ་བའི་དཀྱིལ་འཁོར་སྦེ་ཕྱག་འཚལ་སའི་གི་རྟེན་སྦེ་ད་ཨ་ནི་སྦེ་འགྱོཝ་ཨིན་ཟེར་སླབ་མས་ལགས། དེ་འབད་ནི་འདི་གིས་ད་ལྟོ་ཁྱོད་ལུ་རང་དབང་ཡོད་པའི་གི་དུས་ཚོད་འདི་ནང་ལུ་ཁྱོད་ཀྱི་སེམས་འདི་གིས་ཆོས་འབད་ཞིནམ་ལས་རང་ལུས་དགེ་བའི་དཀྱིལ་འཁོར་ལུ་ད་ཨ་ནི་འཁྲུལ་པ་སྦེ་མ་བཟུང་པར་སྦེ་དེ་ལས་རང་སྣང་སྦྱང་ཟེར་བ་ཅིན་སྡིག་པ་འདི་ཚུ་སྦྱང་ཟེར་སླབ་མས་ལགས། ད་ལྟོ་ཁྱོད་ཀྱི་འབྱུང་བ་བཞི་གིས་བསྡུས་པའི་གི་གཟུགས་འདི་ཁྱོད་ཀྱི་རང་དབང་ལུ་འདུག་ཟེར་སླབ་མས། ནམ་ཅིག་གི་ཚེ་བཀོ་འགྱོ་དགོ། ཨ་ནི་མ་འབད་གི་ཧེ་མ་ལས་ད་ལྟོ་ཁྱོད་ལུ་དབང་ཚད་ཡོད་པའི་གི་དུས་ཚོད་འདི་ནང་ལུ་འབྱུང་བ་བཞི་གིས་བསྡུས་པའི་གི་གཟུགས་འདི་གི་སྟེང་ལུ་ཁྱོད་ཀྱིས་ཨ་ནི་འཁྲུལ་པ་འདི་ཚུ་སྡིག་པ་འདི་ཚུ་སྦྱང་ནི་གི་ལཱ་འབད་ཟེར་སླབ་མས། སེམས་འདི་གིས་བསྐུལ་ཞིནམ་ལས་གཟུགས་འདི་གིས་ཆོས་འབད་ཟེར་སླབ་མས་ལགས། ད་སེམས་དག་པའི་གི་ཆོས་སྐུ་མཐོངམ་བཟུམ་ཅིག་འབད་བ་ཅིན་འགྲོ་བ་རིགས་དྲུག་གི་སྡུག་བསྔལ་ཟེར་མི་འདི་ང་བཅས་ལུ་མེད་ཟེར་སླབ་མས། ནང་ན་ལུ་ཁྱོད་ཀྱི་སེམས་འདི་གིས་ལཱ་འབད། སེམས་ཆོས་དང་མཐུནམ་སྦེ་སེམས་ཆོས་སྐུ་ལུ་འགྱུར་ཡར་སོངམ་བཟུམ་ཅིག་འབད་བ་ཅིན་འགྲོ་བ་རིགས་དྲུག་གི་སྡུག་བསྔལ་ཟེར་མི་འདི་ཚུ་ག་ཏེ་ཡོད་ནི་སྨོ་ཟེར་སླབ་མས་ལགས། དམྱལ་བ་ཡི་དྭགས་དུད་འགྲོ་ལྷ་དང་ལྷ་མ་ཡིན་ཟེར་མི་གི་སྡུག་བསྔལ་འདི་ལུ་ག་ཏེ་ཡོད་ནི་མས། རྩ་དང་སྤུ་ལས་ར་མེད་ཟེར་ཨིན་པས་ལགས། ད་ཨ་ནི་འབད་ནི་འདི་གིས་ད་ལྟོ་གཙོ་བོ་ཨོ་རྒྱན་རིན་པོ་ཆེ་ལུ་ཨིན་པས། ཨ་ནི་ཏེ་ཨོ་རྒྱན་རིན་པོ་ཆེ་འདི་རྒྱན་གཅིག་ཆོག་ཨོ་རྒྱན་རིན་པོ་ཆེ་འདི་ཁྱོད་ཀྱི་སྤྱི་ཡི་གཙུག་ལུ་འབྲལ་བ་མེད་པར་སྦེ་དེ་ལས་ཏེ་སྒོམ་ཟེར་སླབ་པའི་ལོ་རྒྱུས་ཨིན་པས་ལགས། ད་དེ་ལས་ལེགས་པའི་ཡོན་ཏན་འདི་ཚུ་ཡོན་ཏན་གྱི་ཆ་འདི་ཚུ་སེམས་ཁར་དྲན་མ་བརྗེད་པར་འབད་ཞིནམ་ལས་སྐུ་གསུམ་གྱི་མཆོད་པ་འདི་ཚུ་ཕུལ་ཟེར་སླབ་མས་ལགས། ད་གུ་རུ་རིན་པོ་ཆེ་གི་སྐུ་ཡི་སྣང་བརྙན་འདི་ཚུ་སྤྲུལ་སྐུ་གི་སྣང་བརྙན་འདི་ཚུ་དེ་ལས་ཏེ་གསལ་ཏོག་ཏོ་སྦེ་སེམས་ཁ་ལུ་སྒོམ་ཟེར་ཨིན་པས་ལགས། དེ་ལས་སེམས་ཁ་ལུ་དེ་ལས་ཏེ་གཉིས་འཛིན་སེམས་ཀྱི་ཆོ་འཕྲུལ་གང་ཤར་དེ་གི་ངང་ལུ་བཞག་ཟེར་སླབ་པའི་སྒང་ལས་ད་དེ་ལས་ཏེ་སེམས་དེ་ལས་ཏེ་ཏིང་ངེ་འཛིན་གྱི་ངང་ལུ་མཉམ་པར་བཞག་དགོ་པའི་གི་ཏེ་ལོ་རྒྱུས་ཨིན་པས། ཨ་ནི་སྦེ་སྒོམ་ཟེར་སླབ་མས། ད་དེ་ལས་ཏེ་རྗེས་ཐོབ་ལུ་ཕར་ལངས་འོང་མི་གི་སྐབས་སུ་ལས་གནམ་མེད་ས་མེད་ཆགས་སྡང་ཕྱོགས་རིས་ཕྱེ་མ་འབད་ཟེར་སླབ་མས་ལགས། ད་ང་བཅས་ར་ལས་མ་དག་པའི་སེམས་འབད་ནི་འདི་གིས་ཏེ་ཙིགཔ་ཟ་ནི་དེ་ལས་ཏེ་ད་བསྟུན་ཏེ་སྦེ་གི་སྟབས་བདེཝ་མ་བདེཝ་ག་དེ་སྦེ་བྱུང་ཟེར་སླབ་མས། ཨིན་རུང་ར་ལ་ལུ་ཅིག་གིས་གནམ་མེད་ས་མེད་སྦེ་མ་ཤེས་མ་མཐོང་པ་སྦེ་མེན་པར་ཆགས་ཞེན་ཟེརཝ་ཅིག་སྤྲིན་སེམས་ཀྱི་གཏིང་ལས་ར་ཕར་གྱི་འདི་རྡོ་བརྡབ་ནི་གི་ལཱ། སེམས་ཀྱི་གཏིང་ལས་ར་ཕར་ལུ་གནོདཔ་བཀལ་ནི་གི་ལཱ་འདི་ཚུ་བརྩམས། དེ་ལས་རོགས་འཆམ་ཏོག་ཏོ་སྦེ་སྡོད་པ་ཅིན་ཕར་མི་ལོ་ཚུར་མི་ལོ་ཟེར་ཡར་མི་ལོ་མར་མི་ལོ་ཟེར་འབད་མི་ལེ་ཤ་འདུག་པ་སྨོ་ལགས། འདི་ཚུ་འདི་དྲག་ར་དྲག་པས། ད་དེ་སྦེ་མ་འབད་ཟེར་སླབ་མས་ལགས། ད་ང་བཅས་ར་ལས་མ་དག་པའི་དབང་གིས་སྦེ་ཚེ་ཧེ་མ་ཡང་ཨ་ནི་ལས་མ་དག་པའི་གི་ལཱ་ལེ་ཤ་འབད། དེ་གི་རྐྱེན་དང་དེ་གི་བྱ་བ་རྒྱུ་མཐུན་དང་མྱོང་བ་རྒྱུ་མཐུན་གྱིས་སྦེ་མི་ཚེ་འདི་ནང་ལུ་ད་ཨ་ནི་བཟུམ་གྱི་དེ་ལས་ཏེ་ལས་མ་དག་པའི་གི་ལཱ་ལེ་ཤ་འོང་མི་ཟེར་སླབ་མས། ད་ཨ་ནི་སྦེ་འབད་བའི་སྒང་ལས་དེ་ལས་ལ་ལུ་ཅིག་དགྲ་ཨིན་པས་འགྱོ། ལ་ལུ་ཅིག་ཚུར་གཉིད་ཉལཝ་ཨིན་ཟེར། ཨ་ནི་བཟུམ་ལེ་ཤ་ཐོན་མི་ཨིན་ཟེར་མས་རང་གི་མི་ཚེ་འདི་ནང་ལུ། ཨ་ནི་འདི་ཚུ་ལུ་ལཱ་ཁག་འདི་ཡོད་ཡོད་ས་ཅི་རུང་ར་སེམས་སྐྱོ་ཁ་རྐྱབ་ཞིན་ན་སྦེ་ཝའི་ང་ལུ་ཨ་ནི་བཟུམ་སྟབས་མ་བདེཝ་ཐོན་མི་འདི་ང་རའི་ཚེ་ཧེ་མ་གི་ལས་ཨིན་སྨ་རེ་ཟེར་ཨ་ནི་སྦེ་ལས་འབྲས་སྒོམ་ཟེར་སླབ་མས། དེ་མེན་པར་སྦེ་རང་གིས་ར་བཟོ་རང་ཡང་སེམས་གནམ་མེད་ས་མེད་ང་རྒྱལ་ཆེ་དྲགས་སེམས་གནམ་མེད་ས་མེད་ཕྲག་དོག་ཆེ་དྲགས་སེམས་གནམ་མེད་ས་མེད་ཞེ་སྡང་ཆེ་དྲགས་སྦེ་འབད་བ་ཅིན་ཏེ་ཚེ་ཧེ་མ་གི་ལས་ལུ་ཁ་ཕུད་ཁུངས་མེད། མི་ཚེ་འདི་ནང་རང་གི་སྤྱོད་པ་ལུ་བསྟུན་ཞིན་ན་སྦེ་རང་ལུ་དགྲ་རྐྱངམ་ཅིག་བྱུངམ་ཨིན་པས། ཏེ་འདི་ནི་ང་བཅས་ར་གིས་ཤེས་པས། ག་དེམ་ཅིག་ད་ད་རེས་ནངས་པ་འདི་ང་བཅས་ར་ངན་ལྷད་བཀག་སྡོམ་ཟེར་མི་འདི་ང་བཅས་འབྲུག་རྒྱལ་ཁབ་ནང་འབད་རུང་ག་དེམ་ཅིག་མགུ་བདེ་དྲགས་ག་དེམ་ཅིག་བྱུང་དྲགས་ཨིན་ཟེར་ཅི་རུང་ར་ལོ་མཇུག་མཇུག་ལུ་ལོ་ལྔ་དང་དྲུག་བདུན་དང་བརྒྱད་10 11་གི་རྒྱབ་ཁ་ལས་ཏེ་བདའ་ཟུན་ར་ཟུན་མས་སྨོ་ཤིག་ལགས། ཨ་ནི་བཟུམ་འདི་ཚུ་དེ་ལས་ལས་རྒྱུ་འབྲས་ཟེར་མི་འདི་ཚུ་མནོ་བསམ་བཏང་བལྟ་བ་ཅིན་ཏེ་ང་བཅས་ར་སངས་རྒྱས་ཀྱི་མདོ་ལས་གསུངས་མི་གི་མཐོང་ཆོས་མྱོང་འགྱུར་གྱི་ལས་ལོ་ཟེར་མི་ཚུ་ཨ་ནི་ཏེ་མཐོང་ཆོས་མྱོང་འགྱུར་ཟེར་སླབ་མི་འདི་ལས་ལེགས་ཤོམ་འབད་རུང་ངན་པ་འབད་རུང་ཏེ་དེ་གི་འབྲས་བུ་འདི་ཨ་ནི་མིག་གིས་མཐོང་ས་མི་ཚེ་འདི་ནང་ར་མྱོང་མི་འདི་རུ་སླབ་འབད་དོ་བ་ཏེ། ལས་ད་རིས་བསགས་འབྲས་བུ་འདི་ད་ཨ་ནི་ང་བཅས་ར་མི་ལ་ལུ་ཅིག་གཞུང་ལས་ཨིན་རུང་ཁེབ་སང་ཟ། ག་གཡུས་ཁ་ལས་ཨིན་རུང་ཁེབ་སང་ཟ། དེ་ལས་བཀྲ་མ་ཤིསཔ་ཚད་ལས་བརྒལ་སྦེ་ང་ལས་ཏེ་ཧེ་མ་ཚར་གཅིག་ཨིན་ར་འདྲཝ་སྦེ་གནམ་མེད་ས་མེད་ཕྱུགཔོ་ཐལ། ཚར་གཅིག་ཨིན་ར་འདྲཝ་སྦེ་ཨ་ནི་སྦེ་འབད་ཞིན་ན་སྦེ་ཏེ་ལོག་སྟེ་མི་ཚེ་འདི་ནང་ར་མིག་གིས་མཐོང་ས་ར་དེ་ལས་ཏེ་ག་དེ་སྦེ་ཚུདཔ་སྨོ་སྟབས་མ་བདེཝ། ཨ་ནི་སྦེ་འགྱོ་མི་འདི་ཚུ་ལུ་སངས་རྒྱས་ཀྱིས་གསུངས་མི་གི་ཏེ་མཐོང་ཆོས་མྱོང་འགྱུར་གྱི་ལས་ཟེར་མི་འདི་ཚུ་ད་ཨ་ནི་སྦེ་ཨིན་པས། ད་ག་དེ་སྦེ་ཨིན་ཟེར་ཅི་རུང་ར་ཏེ་རོགས་ལུ་རྐྱངམ་ཅིག་མེན་པར་རང་ལུ་ཡང་འོང་ནི་གི་ཉེན་ཁ་ཡོད། ཨ་ནི་ང་བཅས་ར་ཆ་ཁྱབ་ལུ་ཡང་འོང་ནི་ཉེན་ཁ་ཡོད། ད་ཨ་ནི་འབདཝ་ད་ལུ་ད་འདི་དགྲ་འདི་ཉེཝ་ཨིན་གཉེན་ཉེཝ་ཨིན་ཟེར་ཨ་ནི་ཚུ་འདི་ཏེ་ལས་མ་དག་པའི་གི་སེམས་འདི་ལུ་འདི་ཐོན་ར་ཐོན་འོང་ཟེར་མས། ཨིན་རུང་ཧེ་མ་ལས་ལས་མ་དག་པའི་དབང་གིས་སྦེ་འདི་བཟུམ་ལེ་ཤ་འོང་མས་ས། དོ་རུང་རང་གིས་གནམ་མེད་ས་མེད་ཆ་གཞི་ཙམ་ལ་ལུ་ཅིག་དགྲ་ཨིན་ཟེར་ཕར་གནམ་མེད་ས་མེད་ཕུལ། ལ་ལུ་ཅིག་ཉེཝ་ཨིན་ཉེ་འཆམ་ཏོག་ཏོ་ཨིན་ཟེར་ཚུར་གནམ་མེད་ས་མེད་འཐེན་སྦེ་ཨ་ནི་སྦེ་འབད་ནི་མི་འོང་ཟེར་སླབ་མས། ཨ་ཙི་རུང་རང་ལུ་ད་ཨ་ནི་སྦེ་དགྲ་དང་གཉེན་ཟེར་མི་འདི་ཏེ་འཁོར་བ་ནང་སྡོད་ནི་འདི་གིས་ཐོན་ར་ཐོན་འོང་། ཏེ་འདི་ཚུ་ཡང་ཚེ་ཧེ་མ་གི་ལས་ཨིནམ་སྒོམ་ཞིན་ན་སྦེ་ཏེ་མནོ་བསམ་བཏང་དགོ་ཟེར་ཨིན་པས་ལགས། ད་དེ་ལས་ཏེ་ང་བཅས་ར་གིས་ཉིནམ་གཅིག་ནང་ལུ་དུས་ཚོད་དྲུག་སྦེ་བཅའ་སྒོ་རྐྱབ་རུང་རྐྱབ། ཉིནམ་གཅིག་ནང་ལུ་དུས་ཚོད་གསུམ་སྦེ་བཅའ་སྒོ་རྐྱབ་རུང་རྐྱབ། ག་དེ་སྦེ་རྐྱབ་རུང་རྐྱབ། ཨིན་ཅི་མིན་ཅི་ར་དེ་ལས་ཏེ་སྦྱོར་བ་སེམས་བསྐྱེད་ཟེར་ཏེ་གཞན་ལུ་ཕན་པའི་གི་སེམས་ཀྱི་ཐོག་ལས་སྦེ་འབད་ཞིནམ་ད་དེ་ལས་ཏེ་ཆོས་སྒྲུབ་ནི་དངོས་གཞི་སེམས་ཀྱི་ཆོས་སྐུ་མཐོང་ནི་གི་ཏེ་སྒོམ་རྐྱབ་སྟེ་ཡོད་པ་ཅིན་ཏེ་ལོ་རྒྱུས་སོ་སོ་ཨིན་པས། ཉམས་ལེན་འབད་ནི་ལོ་རྒྱུས་སོ་སོ་ཨིན་པས། དེ་ཚུ་མེན་ཟེར་ཅི་རུང་ར་ང་བཅས་ར་མི་སྤྱིར་བཏང་བཟུམ་ཅིག་འབད་ཟེར་ཅི་རུང་ར་ང་བཅས་ར་ག་ར་གིས་འབྲུག་རྒྱལ་ཁབ་ནང་སྡོད་མི་ཚུ་གིས་བཛྲ་གུ་རུ་བགྱང་ཤེས། མ་ཎི་བགྱང་ཤེས། འཇིག་རྟེན་དབང་ཕྱུག་བགྱང་ཤེས། དེ་ལས་འདི་དང་བསྟུན་ཏེ་སྦེ་གི་སྒྲོལ་མ་བཏང་ཤེས་མང་ཤོས་ཀྱིས་ར། ད་ཨ་ནི་འདི་ཚུ་ཏེ་རང་གིས་དྲོ་པ་ལས་འགོ་བཙུགས་ཏེ་གི་སྦེ་སེམས་ཁར་བསྐྱེད་དེ་གི་སྦེ་བསམ་པ་བཟང་པོའི་གི་ཐོག་ལས་སྦེ་ཅིག་འདི་འབད་ར་འབད་དགོ་ཟེར་སླབ་མས་ལགས། རབ་འབད་ཚུགས་པ་ཅིན་ཏེ་ཆོས་ཉམས་ལེན་རྣམ་དག་འདི་ཚུ་འབད་ནི་ཨིན་པས། དེ་ལས་ཏེ་སེམས་ཉམས་ལེན་སྒོམ་རྐྱབ་ནི་ཨིན་པས། འདི་ཚུ་མེན་ཟེར་ཅི་རུང་ར་རང་འཕགས་པ་སྤྱན་རས་གཟིགས་ཨོ་རྒྱན་རིན་པོ་ཆེ་ཞབས་དྲུང་རིན་པོ་ཆེ་རྗེ་བཙུན་སྒྲོལ་མ་ལ་སོགས་པའི་སངས་རྒྱས་དང་བྱང་ཆུབ་སེམས་དཔའ་འདི་ཚུ་སྤྱི་བོའི་གཙུག་ལུ་བསྐྱེད་དེ་གི་སྦེ་ཨ་ནི་སྦེ་སྒོམ་ནི་བརྗེད་མ་སོང་ཟེར་སླབ་མས་ལགས། ད་ལྟོ་ནཱ་རྡོ་རྗེ་ཕག་མོ་གིས་གསུངས་དོ་བཟུམ་ཅིག་འབད་བ་ཅིན་ད་ཨ་ནི་དངོས་གཞི་སེམས་བསྐྱེད་ཀྱི་ཐོག་ལས་སྦེ་འབད་ཞིནམ་དེ་ལས་ཏེ་སེམས་ཀྱི་ཆོས་ཀྱི་སྐུ་ལུ་རྟག་ཏུ་མཉམ་པར་བཞག་ནི་འདི་མ་ཤེསཔ་ཅིག་འབད་དགོ་སྨ་རེ་ཟེར་མི་ཅིག་གླིང་དུ་ཡོད་མི་ཚུ། ད་མཇུག་ལུ་རང་གིས་སྒྲུབ་པའི་གི་དགེ་རྩ་ཏིང་ངེ་འཛིན་སྒོམ་ནི་ཨིན་རུང་ཨ་ནི་ག་ཅི་ལས་ལང་ཞིནམ་ལས་སྦེ་དེ་རིགས་ཀྱི་དགེ་བའི་རྩ་བ་འདི་འགྲོ་བ་རིགས་དྲུག་གི་སེམས་ཅན་འདི་ཚུ་ལུ་བསྔོ་སྨོན་འབད་ནི་འདི་མ་ཤེསཔ་ཅིག་འབད་དགོ་སྨ་རེ་ཟེར་སླབ་མས་ལགས། ད་ད་ལྟོ་གི་དལ་འབྱོར་གྱི་མི་ལུས་རིན་པོ་ཆེ་འདི་ལན་གཅིག་ཐོབ་པའི་གི་དུས་ཚོད་འདི་དོན་མེད་ཆུད་ཟོས་ཀྱི་ངང་ལུ་མ་ཤོརཝ་ཅིག་འབད་དགོ་ཟེར་སླབ་མས་ལགས། དོན་མེད་ཆུད་ཟོས་ཀྱི་ངང་ལུ་ང་བཅས་ར་དྲན་པ་མ་བཏོན་པ་ཅིན་ཏེ་འགོ་བཙུགས་པའི་སྒང་ལས་མ་ཤི་ཚུན་ཚོད་ཀྱི་ནང་འཁོད་ལུ་སེམས་ཁ་ལུ་ཚུར་ཐོབ་ནི་ཅིག་དང་ཕར་ཤོར་ནི་ཅིག། དང་པ་རང་མགོ་རང་འདྲོངས་བཏོན་ནི། དེ་ལས་བུ་གཞི་གསོ་ནི་ཨིན་ཟེར། དེ་ལས་ཏེ་དགྲ་བཏུལ་གཉེན་སྐྱོང་ནི་གི་ནང་ར་དེ་ཚུ་བཟོ། ཏེ་ཕར་མེན་ལོ་ཚུར་མེན་ལོ་ཟེར་རྩ་ལས་མི་ལ་ལུ་ཅིག་སེམས་ཁར་ཆོས་ཟེར་མི་འདི་རྩ་ལས་དྲན་ནི་མེད་པས། ཏེ་རོགས་ཆོས་འབད་མི་ཆ་ཁྱབ་ལུ་ཡང་དོ་རུང་ཨ་ཆོས་ག་ཅི་འབད་བ་ཟེར། གཙོ་བོ་འདི་རང་གི་སེམས་འདི་བཅོས་ཁ་རྐྱབ་ནི་ཨིན་ཟེར། ཏེ་བཅོས་ཁ་རྐྱབ་ཚུགས་པ་ཅིན་རབ་ཨིན་པས། ཏེ་སེམས་བཅོས་ཁ་རྐྱབ་ནི་མེད་རུང་གནས་སྐོར་འགྱོ་ཡི་ལོ། དཀར་མེ་ཕུལ་བར་འགྱོ་ཡི་ལོ། ཆོས་ག་ཅི་འབད་ཡི་ལོ་ཟེར་འགྱོ་མི་ཚུ་ལུ་དོ་རུང་དེ་ཚུ་ལས་རོགས་བྱེད་མི་རྐྱབ། ཨ་ཟེར་ཨ་ནི་སྦེ་སླབ་པ་ཅིན་ཏེ་ཨ་ནི་འདི་ཚུ་འདི་རྩ་དང་སྤུ་ལས་ར་ལེགས་ཤོམ་མེད་ཟེར་སླབ་མས་ལགས། དལ་འབྱོར་མི་ལུས་རིན་པོ་ཆེ་ཐོབ་པའི་གི་དུས་ཚོད་འདི་ནང་ལུ་ཨ་ནི་དོན་མེད་ཆུད་ཟོས་ཀྱི་ངང་ལུ་ཏེ་མ་ཤོརཝ་ཅིག་འབད་དགོ་སྨ་རེ་ཟེར་ད་ཨ་ནི་སྦེ་གསུངམ་ཨིན་པས་ལགས། དེ་ལས་ ད་དུས་ཚོད་མི་ཁོམ་ཟེར་མས། གླིང་གེ་སར་རྒྱལཔོ་ཁྱོད་ར་དར་དཀར་པོའི་གི་སྟེང་ལུ་བཞུགས་ཟེར་སླབ་མས་ལགས། ད་ང་བཅས་ལྷོ་ནུབ་སྲིན་པོའི་གི་ཡུལ་ལུ་སེང་གེ་ར་ཤ་ཐོད་ཕྲེང་རྩལ་ཟེར་ཏེ་གུ་རུ་རིན་པོ་ཆེ་འདི་སྲིན་པོའི་རྒྱལ་པོ་སྦེ་བཞུགས་ནི་འདི་གིས་ཕྱིའི་རྣམ་པ་ལུ་སྲིནམོ་འདི་ཚུ་ཁོང་ར་བཟུམ་སྦེ་ར་འདྲོག་སི་སི་སྦེ་སྲིན་པོའི་རྒྱལ་པོ་ར་ཤ་ཐོད་ཕྲེང་རྩལ་ཟེར་མི་འདི་གི་སྐུར་བཞེངས་ཡོད་དོ་མས། ཨ་ནི་གི་དྲུང་ལུ་ཁྱོད་ལན་གཅིག་བྱོན་དགོ་ཟེར་སླབ་མས་ལགས། དེ་ལས་ཁྱོད་ཤུལ་མ་སྡོད་མི་གི་གླིང་ལུ་སྡོད་མི་གི་རྒྱལ་བློན་བང་སུབ་ཁྱེད་གཞན་མི་ཆ་ཁྱབ་སྦེ་དེ་ལས་ཏེ་བུ་གེ་སར་རྒྱལཔོ་འདི་ཐེངས་མ་གཅིག་བྱོན་སོང་རུང་ཁྱེད་ཆ་ཁྱབ་སྦེ་ཐུགས་ལུ་ངལ་བ་ཚ་གྱང་འདི་ཚུ་ལང་དགོཔ་མེད་ཟེར། དཔོན་གེ་སར་རྒྱལཔོ་འདི་གནས་རྔ་ཡབ་གླིང་གི་ཕོ་བྲང་དུ་བྱོན་ཞིནམ་ལས་ར་ཤ་ཐོད་ཕྲེང་རྩལ་གྱི་སྐུ་མདུན་ལས་ཆོས་ཟབ་མོ་རྫོགས་པ་ཆེན་པོ་འདི་ཞུ་སྦེ་ལོག་སྟེ་ར་གླིང་ལུ་ཁྱེད་ཆ་ཁྱབ་ཀྱི་དོན་དག་ལུ་ཏེ་བྱོན་འོང་ཟེར། ཁྱེད་ཟངས་མདོག་དཔལ་རིའི་ཞིང་ཁམས་ནང་ལུ་བྱོན་ཏེ་གི་སྦེ་ཆོས་ངོ་མ་ངོ་མ་སྦེ་ཕར་འགྱོ་སྟེ་གི་སྦེ་གུ་རུ་རིན་པོ་ཆེ་གི་སྐུ་མདུན་ལས་ཆོས་ཟབ་མོ་རྫོགས་པ་ཆེན་པོ་འདི་ཞུ་ནི་གི་ལས་དང་སྐལ་བ་ཁྱེད་ཆ་ཁྱབ་ལུ་མིན་འདུག་ཟེར་མས། ཨིན་རུང་ར་དཔོན་གེ་སར་རྒྱལཔོ་འདི་གིས་ཨ་ནི་སྦེ་བྱོན་ཞིནམ་ལས་ལོ་གླིང་ལུ་ཆོས་འདི་འབག་ཐོན་འོང་ཟེར། ལྷོ་འཛམ་བུ་གླིང་གི་རྒྱན་ལུ་དེ་ལས་ཏེ་འགྲོ་དོན་མཛད་པར་བྱོན་འོང་ཟེར། ད་སྨོན་ལམ་བཏབ་མས། འཛམ་གླིང་ཆོས་ཀྱི་ཉི་མ་འདི། རྒྱལ་སྲིད་ཏོག་ཏུ་མཐོ་བར་ཤོག་ཟེར། རིགས་དྲུག་འཁོར་བའི་སྡུག་བསྔལ་འདི། ཐམས་ཅད་བདེ་བ་ཐོབ་པར་ཤོག། རྫོགས་ཆེན་སེམས་ཉིད་རང་གསལ་འདི། མ་པ་བུ་ཆུང་གྲོལ་བར་ཤོག། མནར་མེད་དམྱལ་བའི་སྡུག་བསྔལ་ལ། གླིང་རྒྱལ་མཆོག་ཐུགས་རྗེས་བསྐྱབ་པར་ཤོག་ཟེར། ད་ཨ་ནི་སྦེ་མཁའ་འགྲོ་རྡོ་རྗེ་ཕག་མོ་འདི་གིས་ད་ཨ་ནི་སྦེ་གསུངས་གསུངས་ཡི་སྦེ་འབད་ཞིནམ་ད་དེ་ལས་ཏེ་དཔོན་གེ་སར་རྒྱལཔོ་འདི་ཏེ་དར་ལམ་གྱི་ཐོག་ལུ་སྦེ་དེ་ལས་ཏེ་ནམ་མཁའ་ལུ་དེ་ལས་ཏེ་འཕུར་སུ་འཕུར་སུ་སྦེ་དེ་ལས་ཏེ་ཡར་ལས་མར་འོད་ཟེར་འདི་ཚུ་གིས་ཏེ་ལས་དག་པ་འདི་ཚུ་གི་ངོ་ནང་ལུ་ས་གཞི་ལས་ཕར་ཡང་ག་ར་འོད་ཁྱབ་སྟེ་གི་སྦེ་འོངམ་ད་ལུ་ཏེ་ལས་དང་སྐལ་བ་ལྡན་མི་ཚུ་གིས་ཡར་ལྟག་ལས་ཐོན་དོ་བཟུམ་སྦེ་དངོས་སུ་སྦེ་མཇལ། ལ་ལུ་གིས་གསུང་ཐོས། ཏེ་དེ་མེན་རུང་ལ་ལུ་གིས་ད་ཨ་ནི་བཟུམ་གྱི་རྟགས་དང་མཚན་མ་མ་འདྲཝ་མ་འདྲཝ་སྦེ་འོང་མི་སྒང་ལས་དེ་ལས་ཏེ་དེ་གི་བྱིན་རླབས་འདི་སེམས་ཁར་འཇུག་པའི་སྒང་ལས་སེམས་ཁ་ལས་མར་ལུ་ཡང་དགའ་བའི་ཉམས་འདི་ཚུ་ཤར། སེམས་ཁ་ལུ་ཡང་ཨ་རྟག་མེད་པའི་གི་དད་པ་ཡང་སྐྱེས། དེ་ལས་སེམས་ཁ་ལས་མར་ལུ་ཡང་ངེས་འབྱུང་སྐྱོ་ཤས་འདི་ཚུ་ད་ཨ་ནི་སྦེ་སྐྱེ་འོངམ་ད་ལུ་ད་དེ་ལས་ཏེ་བླ་མ་དང་མཁའ་འགྲོ་མ་ལུ་དེ་ལས་ཡིད་རྩེ་གཅིག་གདུང་ཤུགས་དད་པ་དྲག་པོའི་སྒོ་ནས་སྦེ་དེ་ལས་ཏེ་གསོལཝ་བཏབ། ཆོས་སྐུ་མངོན་སུམ་དུ་མཐོང་། དུག་ལྔ་རང་སར་ཞི་གི་སྨོན་ལམ་འདི་ཚུ་བཏབ། ལ་ལུ་ཅིག་གི་རྒྱུད་ལུ་སེམས་ཆོས་སྐུ་མངོན་སུམ་དུ་མཐོང་། དུག་ལྔ་རང་སར་གྲོལ་ཏེ་གི་སྦེ་ཏེ་ཨ་ནི་སྦེ་འགྱོ་ཡི་གི་ལོ་རྒྱུས་ཨིན་པས། ཏེ་བྱིན་རླབས་ཀྱི་དངོས་གྲུབ་ད་ཨ་ནི་སྦེ་འབྲས་བུ་རྒྱུད་ལ་སྨིན་ཏེ་གི་སྦེ་ད་ཨ་ནི་སྦེ་བྱུང་ཡི་ཟེར་ཨིན་པས་ལགས། ད་དེ་གི་སྐབས་སུ་ལུ་ཏེ་མཁའ་འགྲོ་མ་བཞི་འདི་གིས་ཏེ་དར་གྱི་སྣ་འདི་ཚུ་ཡར་བསྡུ་སྟེ་གི་སྦེ་རིམ་པ་བཞིན་དུ་དཔོན་གེ་སར་རྒྱལཔོ་འདི་དེ་ལས་ཏེ་དག་པའི་ཞིང་ཁམས་ནང་ལུ་ཨ་ཙི་ཙི་དེ་སྦེ་མེན་མས་ལགས། ཡར་ལས་མར་ད་ལྟོ་མར་ད་བྱོན་མི་ཨིན་པས། ཏེ་མར་ལས་མར་ཡར་ལས་མར་མཁའ་འགྲོ་མ་འདི་ཚུ་གིས་ཏེ་ད་ལྟོ་གེ་སར་རྒྱལཔོ་འདི་ཞུ་བར་དེ་ལས་ཏེ་ང་བཅས་ར་ལས་དག་པ་གི་ངོ་ནང་ལུ་ཏེ་ཡར་ལས་མར་སྦེ་ཏེ་ཕོ་བྲང་གི་ཡར་ལས་མར་མདུན་གྱི་ནམ་མཁའ་ལས་མར་སྦེ་རིམ་པ་བཞིན་དུ་མར་མར་བྱོན་མི་གི་ལོ་རྒྱུས་ཨིན་པས། ད་ཨ་ནི་སྦེ་བྱོནམ་ད་ལུ་ད་འདི་ནང་ལུ་དེ་ལས་ཏེ་གླིང་གི་བླ་མ་མཆེད་གསུམ་ཟེར་འདུག་པ་སྨོ་ལགས། ཨ་ནི་དང་དེ་ལས་ཕོ་བྲང་གི་ནང་ན་ཡོད་མི་གི་མཆེད་ལྕམ་རྡོ་རྗེ་སྤུན་བདུན་འདི་ཚུ་གིས་ཏེ་མཁའ་འགྲོ་མ་འདི་ཚུ་ལུ་ང་བཅས་ར་ནཱ་ད་རེས་ནངས་པ་བླ་མ་དང་འདི་ཚུ་ལུ་མཎྜལ་ཕུལ་ནི་ཡོད་པ་སྨོ་ཤིག་ལགས། ཆོས་འདི་ཚུ་ཞུ། ཆོས་འདི་ཚུ་གནང་། ཨ་ནི་བཟུམ་སྦེ་གི་སྐབས་ལུ་ད་ཨ་ནི་བཟུམ་སྦེ་ཏེ་མཁའ་འགྲོ་མ་འདི་ཚུ་དངོས་སུ་སྦེ་བྱོན། ཆོས་འདི་ཚུ་གནང་། ཁོང་ར་གི་ཞལ་མཇལཝ་ད་ལུ་ཏེ་གླིང་གི་བླ་མ་མཆེད་གསུམ་ཟེར་མི་འདི་ཚུ་ཏེ་བླ་མ་སངས་རྒྱས་ངོ་མ་ཨིན་མས་རོ། འདི་ཚུ་ཏེ་ཨ་ནི་འདི་ཚུ་གིས་དེ་ལས་ཏེ་གསེར་གྱི་ཕྱེ་དང་རིན་པོ་ཆེ་སྣ་ཚོགས་ཀྱི་མཎྜལ་ཨ་ནི་འདི་ཚུ་ཡ་ཁ་ཙ་གོང་ལུ་ཐོན་དོ་བཟུམ་སྦེ་དངོས་སུ་ཡོད་མི་ཚུ་དངོས་སུ་སྤུངས། དངོས་སུ་མེད་མི་ཚུ་ཡིད་ཀྱིས་སྤྲུལ་ཏེ་གི་སྦེ་དེ་ལས་ཏེ་ད་མཎྜལ་གྱི་མཆོད་པ་ཕུལ་ཡི་གི་ཚིག་ཨིན་པས། ད་ཨ་ནི་སྦེ་གསུངས་ཡི་ཟེར་ཏེ་མཎྜལ་འདི་ཕུལ་ཞིནམ་ལས་ཚིག་ཨ་ནི་འདི་ཚུ་སླབ་ཞིནམ་ལས་ཏེ་མཎྜལ་ཕུལ་ཡི་ལོ་རྒྱུས་ཨིན་པས། ལགས་སོ་ལགས། ད་རེས་ཨ་ནཱ་བཞག།